འཇིག་རྟེན་ཅན་གྱི་སྐྱེ་བོ་ཕོ་མོ་ཡོངས་ལུ་ད་རིས་ཀྱི་ཉིནམ་ལུ་སྐུ་གཟུགས་བཟང་པོ་དང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་ང་བཅས་ར་ཆ་ཁྱབ་ཏེ་ཆོས་ཉན་ནི་འདི་ཏེ་ཁག་ཆེ། ཆོས་མ་ཉན་པ་ཅིན་ཏེ་རང་གི་ཆོས་ཀྱི་སྡིག་པ་སྤང་ཚུལ་དགེ་བ་སྒྲུབ་ཚུལ་རང་གི་སེམས་བཅོ་ཁ་རྐྱབ་ཚུལ་སངས་རྒྱས་ཀྱི་བཀའ་མདོ་རྒྱུད་འདི་ཚུ་གི་དགོངས་པ་ག་ཅི་ཡོད་ག། འཁོར་བ་ཟེར་མི་འདི་སྡུག་བསྔལ་ག་དེ་སྦེ་ཨིན་ན། མྱ་ངན་ལས་འདས་པ་ཟེར་མི་འདི་ཞི་བདེ་གི་དཔལ་ག་དེ་སྦེ་ཡོདཔ་ཨིན་ན། འཁོར་འདས་ལམ་གསུམ་གྱི་ཆོས་ཐམས་ཅད་ཏེ་རང་གི་འདི་གི་འབད་ཐངས་དང་འདི་གི་སྐྱོན་དང་ཡོན་ཏན་འདི་ཚུ་རང་གིས་ཧ་མ་གོ་འགྱོ་ཅི་འབད་བ་ཅིན་ཏེ་སངས་རྒྱས་ཡོན་ཏན་ཐོས་ཀྱང་དད་པ་ཅུང་ཟད་མེད་ཟེར། ཏེ་སེམས་ཅན་སྒྱུ་མ་ལུང་རུ་སྙིང་རྗེ་མེད་ཟེར་མི་འདི་བཟུམ་སྦེ་འགྱོ་ནི་མས། ཏེ་དེ་སྦེ་འབད་ནི་འདི་གིས་ཆོས་བཤད་ཀྱི་རིམ་པ་ཚུ་ང་གིས་ཁྲེ་ཁྲེ་ཨ་ཙི་རེ་ཨ་ཙི་རེ་ཏེ་ཁྱེད་ལུ་ལོ་རྒྱུས་བཟུམ་ཅིག་སྦེ་ཨ་ཙི་རེ་ཨ་ཙི་རེ་ཞུ་བཞག་གེ། ད་ད་རིས་ང་བཅས་ར་ཆ་ཁྱབ་གོ་སྐབས་བཟང་པོ་ཏེ་རང་གིས་འབད་བ་ཅིན་ག་ཅི་འབད་ཚུགས་པའི་གི་སྙིང་སྟོབས་དང་བློ་ཡི་གི་རྣམ་དཔྱོད་རིག་པ་ཡོད་པའི་སྐབས་ལུ་ཏེ་དེ་རིག་པ་འདི་དང་རྣམ་དཔྱོད་དེ་རང་གིས་ཏེ་བར་དོ་སྦེ་མ་བཏངམ་ཏེ་ཚེ་འདི་དང་ཕྱི་མ་བར་དོ་གི་དོན་ལུ་ཏེ་རང་ཞི་བདེ་ཐོབ་པའི་གི་ཐབས་ལམ་འདི་སྒྲིག་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་ཨིན། འདི་ཁྱེད་ག་ར་གིས་ཏེ་ཐུགས་ཁར་བཞག་དགོ་ཟེར་ཞུ་ནི། ད་རིས་ང་བཅས་ཀྱི་མིའི་ལུས་རྟེན་གྱི་འདི་ཕྱི་བར་དོ་གི་དོན་ལམ་བཟང་པོ་འདི་སྒྲུབ་མ་ཚུགས་འགྱོ་ཅི་འབད་བ་ཅིན་ལུས་རྟེན་གཞན་གྱི་འདི་ཕྱི་བར་དོ་གསུམ་གྱི་གནས་སྐབས་མཐར་ཐུག་གཉིས་ཀྱི་དོན་འདི་ཏེ་འགྲོ་བའི་གི་ལུས་རྟེན་གཞན་གྱིས་དེ་རྩ་ལས་ར་སྒྲུབ་མི་ཚུགས། ད་དེ་སྦེ་འབད་ནི་འདི་གིས་ད་རིས་ང་བཅས་ར་འཇིག་རྟེན་ཁྱིམ་པ་སྦེ་ཏེ་འཇིག་རྟེན་བཅའ་མི་ཅིག་ཨིན་རུང་འདྲ། ཏེ་འདི་ནང་དུ་བླམ་བསྟེན་པའི་གི་སྒོ་རུ་ཞུགས་ཏེ་སྦེ་བླམ་ཆོས་པའི་གི་གྲལ་ཚུད་མི་འབད་རུང་འདྲ། ཨ་ནི་ག་འབད་རུང་ཏེ་རང་གི་ཏེ་སེམས་ཀྱི་མནོ་ཐངས་འདི་ང་བཅས་ར་ཆ་ཁྱབ་མ་འཛོལ་བ་ཅིག་དགོ་ར་དགོ། སེམས་ཀྱི་མནོ་ཐངས་འདི་འཛོལ་ཏེ་ཡར་སོང་པ་ཅིན་ང་བཅས་ར་ཆ་ཁྱབ་ལུ་རྒྱུ་ནོར་ལོངས་སྤྱོད་རིའི་རྒྱལ་པོ་རི་རབ་བཟུམ་ཅིག་སྤུངས་ཏེ་ཡོད་དེ་ར་འབད་རུང་རྒྱུ་ནོར་འདི་གིས་རང་ལུ་གནོད་པ་བཀལ་ནི་མ་གཏོགས་རྒྱུ་ནོར་འདི་གིས་རང་གི་ལུ་ཕན་མི་ཐོགས། ད་རང་ལུ་ཡོན་ཏན་ཕྱི་ནང་གི་ཡོན་ཏན་དེ་ད་གནམ་མེད་ས་མེད་ཀྱི་ཁྱད་ཆོས་གནམ་མེད་ས་མེད་ཀྱི་འདི་མཁས་པ་འཇིག་རྟེན་འཛམ་བུ་གླིང་ནང་ལུ་ཡོན་ཏན་འགྲན་ཟླ་དང་བྲལ་བ་ཅིག་ཨིན་ཟེར་སླབ་སྟེ་ར་འབད་རུང་ར་ཡོན་ཏན་འདི་འབད་ཅི་འབད་ནི་གི་དོན་ལུ་རང་གི་ནང་གི་བསམ་པ་འདི་ལྷག་བསམ་འདི་ཏེ་མ་འདྲཝ་ཅིག་མེད་པ་ཅིན་ཏེ་ཡོན་ཏན་འདི་གིས་རང་ལུ་ཕན་མི་ཐོགས་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་གཙོ་བོ་འདི་ཏེ་ང་བཅས་ར་གི་འཁོར་འདས་ཀྱི་ཆོས་ཐམས་ཅད་སེམས་ཀྱི་མནོ་ཐངས་གཅིག་པོ་འདི་ལས་འཁོར་འདས་ཀྱི་རྩ་བ་འདི་རང་གི་སེམས་ཀྱི་ངོ་བོ་གཅིག་པོ་འདི་ལུ་ཐུག་སྟེ་ཡོད། ཏེ་དེ་སྦེ་འབད་ནི་འདི་གིས་སངས་རྒྱས་ཟེར་སླབ་ས་ཅི་རུང་ག་ཏེ་ཅིག་ཁར་ལམ་འགྱོ་ནི་ཡང་མེན། ག་ཏེ་ཅིག་ཁར་འཕུར་འགྱོ་ནི་ཡང་མེན། ག་ཏེ་ཅིག་ཁར་སྐྱེ་བ་བླང་ནི་ཡང་མེན། སངས་རྒྱས་སངས་རྒྱས་ཟེར་མི་འདི་རང་གི་ད་ལྟོ་གི་སེམས་ཀྱི་ངོ་བོ་གཅིག་པོ་འདི་ལུ་ཏེ་སེམས་ཀྱི་ངོ་བོ་འདི་ལུ་སངས་རྒྱས་ཀྱི་ངོ་བོ་འདི་རང་གི་སེམས་ཀྱི་འདི་ངོ་བོ་འདི་ལུ་ཏེ་རང་བཞིན་གྱི་ཐོག་ལུ་གནས་ཏེ་ཡོད། སེམས་ཀྱི་ངོ་བོ་འདི་ལུ་སངས་རྒྱས་གནས་ཏེ་ཡོད་དེ་ར་འབད་རུང་རང་སེམས་སངས་རྒྱས་ཨིནམ་མ་ཤེས་པར་སྦེ་ཏེ་ང་བཅས་ར་ཆ་ཁྱབ་གཟུང་འཛིན་གྱི་བློ་ཡིས་བདག་འཛིན་གྱི་བློ་ཡིས་འཁྲུལ་པ་འདི་གི་བློ་ཡིས་བདེན་འཛིན་གྱི་བློ་ཏེ་ཉོན་མོངས་པ་ཏེ་རགས་པ་ཕྲ་བ་སྒྲིབ་པ་ལས་སྐྱེ་བ་ཅིན་ཉོན་མོངས་པའི་སྒྲིབ་པ་ཤེས་བྱའི་གི་སྒྲིབ་པ་ཟེར་ཏེ་སྒྲིབ་པ་རྣམ་པ་གཉིས་ལ་སོགས་པ་རྣམས་ཀྱིས་རང་གི་སེམས་འདི་ཏེ་ཨ་ནི་དྲི་མ་གིས་གོས་ཏེ་ཡོད་ནི་འདི་གིས་སངས་རྒྱས་ཀྱི་ངོ་བོ་འདི་རང་གིས་ཏེ་དེ་ཤེས་མ་ཚུགས། སངས་རྒྱས་ཀྱི་ངོ་བོ་འདི་རང་གིས་རྟོགས་མ་ཚུགས་པར་སྦེ་དེ་སྦེ་ལུས་ཏེ་ཡོད་ཟེར་ཏེ་ཞུ་ནི་ཨིན། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ནམ་ར་འབད་རུང་སངས་རྒྱས་ཟེར་མི་འདི་རང་གི་སེམས་ཀྱི་ངོ་བོ་ལུ་ཡོདཔ་ཨིན་པས། ང་བཅས་ར་ཆ་ཁྱབ་ཀྱིས་ངོ་མ་ཤེས་པ་དང་ང་བཅས་ར་ཆ་ཁྱབ་ཀྱིས་འདི་ཚོགས་བསགས་སྒྲིབ་པ་སྦྱང་། སངས་རྒྱས་ཀྱི་ཡོན་ཏན་ཐམས་ཅད་ཐོབ་ནི་གི་དོན་ལུ་འདུན་པ་བསྐྱེད། དེ་འབད་དེ་སྦེ་སངས་རྒྱས་ཀྱི་རང་བཞིན་སྐུ་གསུམ་གྱི་ངོ་བོ་འདི་ང་བཅས་ར་གི་ཡོན་ཏན་འདི་ལེགས་ཤོམ་སྦེ་ཧ་གོ། འཁོར་བ་འདི་གཟུང་འཛིན་གཉིས་སྣང་གི་འཁྲུལ་པ་ཨིན་པ་དེ་རང་གིས་ཧ་གོ་བ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སངས་རྒྱས་དང་སེམས་ཅན་གྱི་ངོ་བོ་འདི་སེམས་ཀྱི་ངོ་བོ་གི་རྩལ་གཅིག་གི་ཐོག་ལུ་ཡོད་ཟེར་ཏེ་ཞུ་ནི་ཨིན། ཏེ་དེ་སྦེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ནམ་ར་འབད་རུང་སངས་རྒྱས་འགྲུབ་ཟེར་མི་འདི་ད་ལྟོ་ང་བཅས་འཁོར་བའི་གི་སྡུག་བསྔལ་ལེ་ཤ་ཅིག་མྱོང་། དམྱལ་བ་ཡི་དྭགས་དུད་འགྲོ་ཟེར་ཏེ་ངན་སོང་གསུམ་གྱི་སྡུག་བསྔལ་ཚ་གྲང་བཀྲེས་སྐོམ་བཀོལ་སྤྱོད་ལ་སོགས་པའི་སྡུག་བསྔལ་དཔག་ཏུ་མེད་པ་ཅིག་མྱོང་། ཁམས་གསུམ་འཁོར་བ་འདི་ན་ཡང་སྐྱེ་རྒ་ན་འཆི་གི་སྡུག་བསྔལ། གཉེན་བྱམས་པ་དང་བྲལ་བའི་སྡུག་བསྔལ། དགྲ་གདུག་པ་དང་འཕྲད་པའི་སྡུག་བསྔལ། རང་གི་བློ་ཡི་འདོད་པ་མི་སྤང་ནོ་ཡི་གི་སྡུག་བསྔལ། ཏེ་རང་གིས་མ་དགོ་མི་གི་ཏེ་རང་ལུ་རྐྱེན་ངན་པ་ཐམས་ཅད་འབབ་སྟེ་ཐོན་འོང་ནོ་དེ་ནོ་ཡི་གི་སྡུག་བསྔལ། ཏེ་ཨ་ནི་བཟུམ་མའི་གི་སྡུག་བསྔལ་དེ་ལས་གཞན་ཡང་རང་རང་སོ་སོ་གི་རིགས་དྲུག་རང་རང་སོ་སོ་གི་ཐུན་མོང་མ་ཡིན་པའི་སྡུག་བསྔལ། སྤྱིའི་སྡུག་བསྔལ་ལ་སོགས་པ་ལེ་ཤ་ཅིག་ཏེ་ཡོད་དགོ་མི་དེ་ཡང་ཏེ་ང་བཅས་ར་ཆ་ཁྱབ་ཨ་ནི་གི་བློ་འཁྲུལ་པ་འདི་དང་བློ་བདེན་འཛིན་གྱི་བློ་འདི་དང་གཟུང་འཛིན་གྱི་བློ་འདི་གཉིས་ཏེ་འཁྲུལ་པ་འདི་བཤིག་མ་ཚུགས་པར་འཁྲུལ་པ་འདི་སྤང་མ་ཚུགས་པར་འཁྲུལ་པ་འདི་ངོ་ཧ་གོ་མ་ཚུགས་པར་ཏེ་དེ་སྦེ་འབད་ནི་གི་འཁོར་བ་ནང་ལུ་ལུས་ཏེ་ཡོད་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་མཐར་ཐུག་མཐར་ཐུག་གི་སྤངས་དང་རྟོགས་པའི་ཡོན་ཏན་ཐམས་ཅད་ཡོངས་སུ་རྫོགས་ཏེ་ཡོངས་སུ་རྫོགས་ཏེ་སྦེ་སྤངས་རྟོགས་ཀྱི་ཡོན་ཏན་ཡོངས་སུ་རྫོགས། སྡུག་བསྔལ་ཐམས་ཅད་ལས་བྲལ། དེ་ལས་ཏེ་ང་བཅས་ར་འགྲོ་བ་སེམས་ཅན་ཐམས་ཅད་ཀྱི་ཏེ་སྡུག་བསྔལ་སེལ་ནུས་པའི་གི་ནུས་པ་དང་ལྡན། དོན་དུ་རང་དང་གཞན་སེམས་ཅན་གྱི་དོན་འགྱུར་བ་མེད་པ་ནམ་ཡང་ཏེ་དེ་ལུ་ཏེ་འགྱུར་མེད་རྟག་བརྟན་འཕོ་འགྱུར་མེད་པའི་གི་ངོ་བོ་ཏེ་རྟག་པ་བདེ་བ་དམ་པ་རྟག་པ་དམ་པ་ཏེ་འགྱུར་མེད་དམ་པ་ཏེ་ཨ་ནི་བཟུམ་མའི་གི་བདེ་བ་འདི་སངས་རྒྱས་ཀྱི་བདེ་བ་འདི་ཨིན་པས། ཨ་ནི་གི་སངས་རྒྱས་ཀྱི་བདེ་བ་འདི་རང་གི་སེམས་གཅིག་པོ་འདི་ལས་ཐོབ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ད་ལྟོ་ལས་ར་འགོ་བཙུགས་ཏེ་བསམ་པ་བཟང་པོ་འདི་ལས་ར་འགོ་བཙུགས་ཏེ་ཐ་ན་ང་བཅས་ར་གི་སེམས་འདི་ལུ་དད་པ་མོས་པ་ངེས་འབྱུང་གི་བློ་བྱང་ཆུབ་ཀྱི་སེམས། དེ་ར་མ་ཚད་དེ་གཞན་སེམས་ཅན་ལུ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་རྒྱུད་ལུ་སྐྱེས་ཏེ་སྦེ་བསམ་པ་འདི་བཅོ་ཁ་རྐྱབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནམ་ཅིག་གི་ཚེ་ཨ་ནི་གི་རང་སེམས་སངས་རྒྱས་ཀྱི་ངོ་བོ་འདི་རང་བཞིན་གྱིས་རྟོགས་འགྱོ་སྟེ་ཨིན་པས། ད་ཨ་ནི་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་སེམས་འདི་ལུ་བསམ་པ་ངན་པ་ཟེར་མི་འདི་ནམ་ཡང་མནོ་ནི་མི་འོང་། བསམ་པ་ངན་པ་སྐད་ཅིག་མ་གཅིག་གིས་གཅིག་ལས་ད་ང་བཅས་ར་དམྱལ་བ་ནང་ལུ་སྐྱེ་བའི་གི་རྒྱུ་ངོ་མ་ཅིག་ཨ་ནི་བསམ་པ་ངན་པ་འདི་ལས་བརྟེན་ཏེ་བྱུང་། བསམ་པ་ངན་པ་འདི་གིས་རང་ལུ་ཏེ་གནོད་པ་སྦོམ་སྦེ་བསྐྱལ་ད་ཨིན། ཏེ་ཚེ་ད་རེས་ཚུན་ཚོད་ཚེ་འཁོར་བ་ཐོག་མ་མེད་པ་ནས་ད་རེས་ཚུན་ཚོད་ཀྱི་བར་ན་ཡང་ཏེ་ཨ་ནི་བསམ་པ་ངན་པ་གཅིག་པོ་འདི་གིས་ང་བཅས་ར་ཆ་ཁྱབ་འཁོར་བ་འདི་ནང་ལུ་ཨ་ནི་ཚུན་ཚོད་ཀྱི་སྡུག་བསྔལ་དཔག་ཏུ་མེད་པ་མྱོང་སྟེ་སྦེ་སྡོད་དགོ་མི་འདི་ར་ཨ་ནི་བསམ་པ་ངན་པ་འདི་གིས། དེ་འབདཝ་ལས་བརྟེན་ཏེ་ང་བཅས་ར་ཆ་ཁྱབ་ནམ་ར་འབད་རུང་རང་གི་བཟའ་ཚང་ནང་འབད་རུང་ཏེ་རང་ལུ་གནམ་མེད་ས་མེད་ཀྱི་ཏེ་བཟའ་ཚང་གཉེན་དང་གྲོགས་རང་གི་བུ་དང་ཚུ་ལ་སོགས་པའི་གི་ཕ་མ་སྤུན་ཆ་འདི་ཚུ་ལུ་རང་གིས་ཏེ་ག་དེ་དྲག་དྲག་བྱམས་པ་སྙིང་རྗེ་དམ་ཚིག་ལས་རྒྱུ་འབྲས་དཔང་དུ་བཙུགས་ཏེ་སྦེ་བསམ་པ་བཟང་པོའི་ཐོག་ལས་སྐྱོང་ནི་དང་མནོ་ནི་འདི་གནམ་མེད་ས་མེད་ཁག་ཆེ། བཟའ་ཚང་མ་ཚད་དེ་ལས་ཕར་འགྱོ་བ་ཅིན་རང་གི་ཁྱིམ་ཚང་ཟླ་རེ་གཉེན་ཉེ་དུ་ལ་སོགས་པའི་གི་རང་ལ་ངོ་ཤེས་འདྲིས་ཤེས་ཐམས་ཅད་ལུ་རང་གིས་དགའ་འཛུམ་ཅིག་ལས་ར་འགོ་བཙུགས་ཏེ་རོགས་ལུ་ལེགས་ཤོམ་འབད་ནི་འདི་གནམ་མེད་ས་མེད་ཁག་ཆེ་དྲགས་དང་གལ་ཆེ་དྲགས་ཨིན། དེ་ལས་བརྟེན་ཏེ་ད་ང་བཅས་ར་སེམས་ཅན་འབྲེལ་བ་ཡོད་དང་མེད་རྒྱལ་ཁབ་ཅིག་ལུ་མནོ་བསམ་བཏང་ས་ཅི་རུང་ཏེ་ག་ར་ལུ་མནོ་བསམ་ལེགས་ཤོམ་སྦེ་བཏང་བསམ་པ་བཟང་པོ་བསྐྱེད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཆོས་ཟེར་མི་འདི་ལོགས་སུ་གངས་ཁྲོད་རི་ཁྲོད་འགྲིམས་ཏེ་ཏེ་འགྱོ་མ་དགོ་པར་རང་སེམས་སེམས་ཀྱི་ངོ་བོ་གཅིག་པོ་དེ་ལས་སངས་རྒྱས་ཀྱི་ངོ་བོ་ཐོབ་སྟེ་སྦེ་ཏེ་མ་ཐོབ་སྟེ་ར་འབད་རུང་སངས་རྒྱས་ཀྱི་ངོ་བོ་ཨིན་པར་ཤེས་ཏེ་སྦེ་སེམས་འདི་ལུ་བསམ་པ་བཟང་པོའི་བག་ཆགས་བཞག་སྟེ་འབད་བ་ཅིན་ཚེ་ད་རེས་ང་བཅས་ར་ཆ་ཁྱབ་སྐྱིད་ཏོང་ཏོ་ཅིག་ཨིན། ཚེ་ད་རེས་ལུ་སེམས་ལུ་བག་ཆགས་བཟང་པོ་ཡོད་ནི་འདི་གིས་བག་ཆགས་བཟང་པོའི་གི་རྒྱུ་དེ་ལས་བརྟེན་ཏེ་བར་དོ་འཁྲུལ་སྣང་གི་སྡུག་བསྔལ་མ་མྱོང་པར་ང་བཅས་ར་གི་སྣང་བ་ཐམས་ཅད་དག་པའི་གི་རང་བཞིན་སྦེ་མཐོང་། ལྷ་དང་བླ་མ་གིས་དངོས་སུ་གི་བསུ་བ་མཛད། ལྷ་དང་བླ་མ་ལུ་གསོལ་བ་བཏབ་པ་ལས་བརྟེན་ཏེ་སྦེ་དང་ཏེ་རྒྱུ་འདི་ཏེ་ཚེ་སྔ་མ་གི་དགེ་བའི་བག་ཆགས་ལས་དེ་ལས་བརྟེན་ཏེ་བར་དོ་ལུ་ཡང་སྡུག་བསྔལ་གྱི་མེད་པར་བདེ་བ་གི་ཏེ་གོ་སྐབས་ཐོབ་ཚུགས་ནི་ཨིན། བར་དོ་ལུ་ནི་ད་བདེ་བའི་གོ་སྐབས་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་དེ་གི་རྒྱུ་ལས་བརྟེན་ཏེ་སྦེ་ཚེ་ཕྱི་མ་ཡང་ང་བཅས་ར་ཆ་ཁྱབ་ཏེ་རྒྱུ་བཟང་པོ་དེ་ལས་བརྟེན་ཏེ་སྦེ་ཏེ་སྡུག་བསྔལ་མྱོང་མ་དགོ་པར་ཏེ་དེ་གིས་སྦེ་བདེ་བ་བཟང་པོ་དལ་འབྱོར་གྱི་ལུས་རྟེན་ཁྱད་པར་ཅན་ལ་སོགས་པ་དང་དག་པའི་ཞིང་ཁམས་ལ་སོགས་པ་ལུ་སྐྱེས་ཏེ་སྦེ་ད་རུང་ར་སངས་རྒྱས་ཀྱི་བསྟན་པ་གང་དུ་དར་བའི་གི་ས་རྒྱལ་ཁབ་ལུང་ཕྱོགས་དེ་ནང་ལུ་སྐྱེས་ཏེ་སྦེ་དམ་པའི་ཆོས་དང་མཇལ། བླ་མ་དགེ་བའི་བཤེས་གཉེན་དང་མཇལ། དམ་པའི་ཆོས་སྒྲུབ། མཐར་ཐུག་འཁོར་བའི་སྡུག་བསྔལ་ཐམས་ཅད་སྤང་ཚུགས་པའི་གི་གོ་སྐབས་དེ་ཏེ་ང་བཅས་ར་གི་ཚེ་ད་རེས་ཀྱི་ཏེ་རང་གི་ཏེ་འབད་ཐངས་ལས་བརྟེན་ཏེ་འབྱུང་ཟེར། དེ་སྦེ་འབད་ནི་འདི་གིས་ཆོས་ཀྱི་ནམ་ར་འབད་རུང་བསམ་པ་བཟང་པོ་འདི་ཏེ་ཁག་ཆེཝ་ཨིན་པས། བསམ་པ་བཟང་པོ་འདི་ཡོད་པ་ཅིན་རང་གི་དོན་དག་ཡང་དེ་ལས་བརྟེན་ཏེ་འགྲུབ་ཚུགས། བསམ་པ་བཟང་པོ་འདི་ཡོད་པ་ཅིན་གཞན་སེམས་ཅན་གྱི་དོན་ཟེར་མི་འདི་ཡང་དེ་ལས་བརྟེན་ཏེ་འགྲུབ་ཚུགས། བསམ་པ་བཟང་པོ་འདི་ཡོད་པ་ཅིན་རོགས་ཀྱིས་བལྟ་རུང་ཡིད་དུ་འོང་བ་ཨིན། བསམ་པ་བཟང་པོ་འདི་ཡོད་པ་ཅིན་རོགས་ཀྱིས་ག་ར་གིས་རང་ལུ་ཆ་རོགས་འབདཝ་ཨིན། བསམ་པ་བཟང་པོ་འདི་ཡོད་པ་ཅིན་ཚེ་ད་རེས་འགལ་རྐྱེན་བར་ཆད་ཐམས་ཅད་དེ་གིས་ཞིཝ་ཨིན། བསམ་པ་བཟང་པོ་འདི་ཡོད་པ་ཅིན་སངས་རྒྱས་ཀྱི་ལམ་ཟེར་མི་འདི་དེ་ཨིན། བསམ་པ་བཟང་པོ་ཟེར་མི་འདི་ཡོདཔ་འདྲཝ་ཅིག་འབད་བ་ཅིན་འཁོར་བའི་སྡུག་བསྔལ་ཐམས་ཅད་ལས་གྲོལ་བའི་གི་སྨན་བཟང་པོ་འདི་ཡང་འདི་ར་ཨིན། བསམ་པ་བཟང་པོ་འདི་ཡོད་པ་ཅིན་སངས་རྒྱས་འགྲུབ་པའི་གི་ལམ་ཟེར་སླབ་ས་ཅི་རུང་སངས་རྒྱས་འགྲུབ་པའི་ཆོས་ཟེར་སླབ་ས་ཅི་རུང་འདི་ཨིན། དེ་སྦེ་འབད་ནི་འདི་གིས་རྟག་ཏུ་ར་བསམ་པ་བཟང་པོ་འདི་ལུ་ཁྱེད་ཀྱིས་ག་དེ་དྲག་དྲག་ཏེ་ནན་ཏན་བསྐྱེད་དེ་སྦེ་མཛད་གནང་དགོ་ཟེར་ཞུ་ནི།